མངའ་གསོལ་གྱི་རྟེན་འབྲེལ་དང་འཁྲིལ་ཏེ་སྦེ་ང་བཅས་ར་ས་མོ་ཡིག་ཚང་གི་ཁ་ཐུག་ལས་བྱམས་བརྩེ་དགའ་སྟོན་གྱི་བདུན་ཕྲག་ཟེར་ཏེ་ནཱ་ལས་ཕར་ལས་རིམ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ཀྱི་ལས་རིམ་འདི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་རྣམ་པ་གཉིས་ལུ་གུས་བཏུད་ཀྱི་ཏེ་ལས་རིམ་ཅིག་ཨིན་ཟེར་ཞུ་ནི་ལགས། ད་ད་རིས་ཀྱི་ང་བཅས་ཀྱི་ལས་རིམ་ནང་ལུ་ཏེ་མགྱོནམ་འདི་ག་བྱོན་ཏེ་ཡོད་ཟེར་བ་ཅིན་ང་བཅས་ར་ག་ར་གིས་ལགས། ཁོ་ངོ་མ་ཤེས་མི་ཨིན་ཟེར་ཞུ་ནི་ལགས། ཁོ་གི་མིང་འདི་འབད་བ་ཅིན་ཏེ་རྟ་མགྲིན་བསོད་ནམས་ཟེར་ཞུ་ཡི། ཁོ་ཕོ་འཁྲབ་རྩེདཔ་ཨིན་ཟེར་ཞུ་ནི་ལགས། ཁོ་དང་གཅིག་ཁར་ད་རིས་ཁོ་གི་ཨམ་སྲུ་ཡང་ང་བཅས་ནཱ་མགྱོནམ་སྦེ་བྱོན་ཏེ་སྦེ་ཡོད་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། ང་ར་གི་མིང་འདི་འབད་བ་ཅིན་སངས་རྒྱས་དབང་མོ་ཨིན་ལགས། ཏེ་ང་གཡུས་འདི་འབད་བ་ཅིན་སྤ་རོ་ལས་ཨིན། ཏེ་ང་ད་ལྟོ་རྩེད་དཔོན་ཡོངས་ཁྱབ་ཡིག་ཚང་ནང་ལུ་རྩེད་དཔོན་སྦེ་ཕྱག་ཞུ་དོ་ཟེར་ཞུ་ནི་ཨིན། སྐུ་གཟུགས་བཟང་པོ་ལགས། ཏེ་དང་པ་ར་ཏེ་ག་ནི་མ་ཞུ་བའི་གི་ཧེ་མ་ཏེ་ང་བཅས་ར་70་གི་ལོ་འདི་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་བཙུནམོ་ཁབ་ཏུ་བཞེས་ཏེ་གི་སྦེ་ཏེ་ལོ་ངོ་10་འཁོར་བའི་གི་དུས་སྟོན་འདི་ཏེ་70་ཨིནམ་ལས་བརྟེན་ཏེ་ང་བཅས་ནི་དང་ང་བཅས་ཀྱི་བཟའ་ཚང་དེ་ལས་ས་མོ་ཏེ་འབྲུག་མི་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་ལུ་བཀྲ་ཤིས་ལེགས་སྨོན་ཕུལ་ནི། དེ་བཞིན་ད་དྲང་སྟེ་ར་ཞུ་བ་ཅིན་ཏེ་ང་ར་འདི་ད་པར་ཤེལ་གྱི་གདོང་ཁར་སྟོནམ་འབདཝ་ད་ལུ་ཏེ་ཨ་ཙི་ཉ་ཟ་བ་ཟ་ཅིག་ཏེ་མི་འབྱུང་མས་ལགས། ཨ་རྟག་ར་འདི་སྦེ་སྡོད་ནི་འདི་གིས་ཏེ་མོ་ཨ་ཙི་ཅིག་ག་ཅི་ལོ་འདི་ནང་ལུ་ཉམས་མྱོང་ཅིག་མེད་ནི་འདི་གིས་ཨ་ཙི་ཅིག་གནམ་མེད་ས་མེད་སེམས་ཁ་ལུ་ཉ་ཟ་བ་ཟ་ཅིག་ཏེ་བྱུང་ཡི་ཟེར་མོ་ར་གིས་སླབ་སྟེ་ཏེ་ཨིན་རུང་ཡང་ད་རིས་འདི་ད་མོ་གིས་སླབ་མས་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་གྱི་ལོ་10་འཁོར་བའི་གི་ཏེ་ལོ་ཨིནམ་ལས་བརྟེན་ཏེ་རྩ་འགེངས་ཏེ་ར་ཏེ་ང་བཅས་གཉིས་ཁ་ཐུག་ལས་འབད་ར་ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་ལུ་ཏེ་གུས་བཏུད་ཅིག་ཕུལ་ནི་ཨིན་ཟེར་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་གཉིས་གཅིག་ཁར་སྦེ་བཅར་དོ་ལགས། ལགས་སོ་ལགས། ཏེ་མ་པ་མོ་དང་ང་མ་པ་ཏེ་གཉེན་འཐམ་ཏོ་ཏེ་གཉེན་དང་འགྲོགས་ཟེར་ཏེ་ཏེ་ལོ་ཏེ་བདུན་ལྷག་ཙམ་ཅིག་ཡར་སོ་ཡི་ལགས། ཨིན་རུང་ཡང་ཏེ་མོ་དང་ང་ཕྱད་ནི་འདི་དེ་སྒང་ཆུང་སུ་ཅིག་སྦེ་སྡོདཔ་ད་ལགས། སློབ་རིམ་གསུམ་པ་དང་བཞི་པ་ནང་ལུ་ལགས། ཏེ་ལོ་20་གི་ཧེ་མ་ཨིན་མས་ལགས། ལོ་20་ལྷག་ཙམ་ཅིག་གི་ཧེ་མ། ཏེ་ཨ་ནཱ་ལས་ར་ཕྱད་ཏེ་ཆ་རོགས་ཡང་གནམ་མེད་ས་མེད་འཆམ་ཏོག་ཏོ་སྦེ་སྡོད། དེ་ལས་ཅིག་ཅིག་ལུ་ཏེ་དགའ་བའི་སེམས་དང་བརྩེ་ནི་ལས་འདི་གིས་སྦེ་ཏེ་འཛོམས་ཅི་ལགས། མ་པ་ཁོ་གིས་སླབ་དོ་བཟུམ་སྦེ་ཨིན་ལགས། ང་བཅས་ར་གཉིས་21, we've been friends for like 21 years this, 20? 20, 21. 20, 21 years this year, and it was me, like, who first liked him, and then I think it just happened, no? I think it just happened, la, and now we have a beautiful daughter together, and him and my daughter are the best thing that happened to me, la. I learn a lot from the two of them every day, la. ང་བཅས་ར་གཉེན་དང་འགྲོགས་ཀྱི་བར་ན་ལུ་ལགས། ངོ་མ་ངོ་མ་འདི་ར་གཅིག་གིས་གཅིག་ལུ་དགའ་བའི་གི་སེམས་འདི་དགོ་པས་ཟེར་ཞུ་ནི་ཨིན་ལགས། ཏེ་you are with somebody not just for the sake of being there ལགས, but because you genuinely love that person. That's right. ཨ་ནི་འབད་ནི་འདི་གིས་ཏེ་ཨ་ནི་ཁག་ཆེ་བ་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ལུ་I feel that relationship ནང་ལུ་ལགས་གཅིག་གིས་གཅིག་ལུ་ཨེམ་པ་ཐི་ལགས། དེ་ལས་ཨན་ཀོན་ཌི་ཤ་ནཱལ་ལབ་ལགས། དེ་ལས་ཨན་ཌར་སི་ཊེན་ཌིང་ཨ་ནི་འདི་ཚུ་མངམ་ཨ་ཙི་གལ་ཆེཝ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། I totally agree ལགས། ཏེ་མོ་གིས་སླབ་མི་འདི་ཐད་རི་བ་རི་ལགས། ཏེ་we'll have to love each other genuinely and sincerely ལགས། ཏེ་I think that is of paramount importance to be having a good relationship. And one of the most important thing ལགས, actually, we can really connect well because both of us believe in spirituality ལགས། དཀོན་མཆོག་གསུམ་ལུ་གནམ་མེད་ས་མེད་ཅོག་ར་གཅིག་སྦེ་དད་པ་ཡོད་ནི་འདི་གིས་ལགས། So connect འབད་ནི་གི་འཇམ་མས་ཟེར་ཞུ་ནི་ལགས། We have that thing in common ལགས. That's very true ལགས. Talking about དཀོན་མཆོག་གསུམ and spirituality, she was the one who gifted me this book of རྗེ་བཙུན་མི་ལ་རས་པ་ལགས། It all talks about impermanence. It was 5 years ago ལགས. And then that's when I started, no? That's when I started meditating. That's when I started being curious about going within ལགས. So basically, even not just as ང་བཅས་རྨགཔ་དང་ཨམ་སྲུ་རྐྱངམ་ཅིག་སྦེ་མེན་པར་ཏེ་ངེ་གི་སི་པི་རི་ཅུ་ཨལ་ཇར་ནི་འགོ་བཙུགསཔ་ད་གི་ཊི་རི་གར་པུལ་འབད་མི་ངོ་མ་ཅིག་མོ་ར་ཨིན་ལགས། སོ་ཨ་ནི་འབདཝ་ད་ལུ་ད་ཐུབ་མས་པ། And I'm ever grateful to her. Because I've told you multiple times, oh, སླབ་ཅི་སྨོ་ཤིག་ལོ། And ཨ་ནི་འབད་ནི་དེ་གིས་དམ་པའི་ཆོས་ཡང་དག་པ་དང་མཇལ་བཅུག་མི་གི་ཏེ་བཀའ་དྲིན་བསམ་དགོཔ་དགའ་ཚོར་ཅིག་ཏེ་མོ་ར་ལུ་ཨིན། མ་པ་ང་བཅས་ར་གཉེན་དང་འགྲོགས་ཏེ་ལགས་ཡུན་རིངམོ་སྦེ་སྡོད་ནི་གི་དོན་ལས་བསླབ་བྱ་ག་ཅི་བྱིན་དགོ་ག་འདི་འོས་འབབ་འདི་ང་ལུ་མིན་ནུག་ཟེར་ཞུ་ནི་ཨིན་ལགས། ཨིན་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་ལུ་མཇལ་ད་པ་ཅིན་བཏུབ་པས་ཟེར་ཞུ་ནི་ཨིན་ལགས། ཐད་རི་བ་རི་ཨིན་ལགས། ཏེ་ང་བཅས་ར་གཉེན་དང་འགྲོགས་ཀྱི་དབང་དུ་བཏང་སྟེ་འབད་རུང་ཕམ་གྱིས་ཏེ་ང་བཅས་ར་བུ་གཞི་ལུ་ཏེ་བྱམས་དང་བརྩེ་བ་ག་དེ་སྦེ་ཨིན་ན་མི་སེར་ལུ་ཏེ་སྙིང་རྗེ་ག་དེ་སྦེ་སྐྱེཝ་ཨིན་ན་ཏེ་ཨ་ནི་བཟུམ་མའི་གི་དཔྱེ་གཏམ་ཚིག་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་ལུ་ཏེ་ཏག་ཏག་སྦེ་གི་ར་བཏུབ་ར་བཏུབ་པས་ཟེར་མནོཝ་མས་ལགས།